ལགས་སོ། ག་ར་ཡུན་རིང་ལགས། ལགས་སོ་ལགས། མི་རྗེ་ད་རུང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨོམ་འདི་ད་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ད་ཨེ་སེན་ཤལ་ཨའི་ཊེམ་དགོས་མཁོ་ཆེ་བའི་ཅ་ནམ་ཅིག་འབདཝ་ལས་བརྟེན་ཏེ་གིས་ད་ང་ར་ཁ་ཐུག་ལས་འབད་དེ་འབད་རུང་ནཱ་ཚོགས་ཆུང་གིས་ཏེ་ཁྲལ་འདི་10ལས་20གུ་སེང་མི་འདི་ལུ་ཏེ་རྒྱབ་སྐྱོར་ཕུལ་མི་ཚུགས་པས་ཟེར་ཞུ་ནི་ལགས། ད་འདི་ག་ཅི་སྦེ་ཟེར་ཞུ་བ་ཅིན་ད་མ་གཞི་ད་ཅི་དངུལ་རྩིས་བློན་པོ་མཆོག་གིས་གསུངས་གནང་དེ་ལགས། ང་བཅས་ར་འབྲུག་རྒྱལ་ཁབ་ནང་ན་ནང་འཁོད་ནང་ལུ་ཏེ་ཨོམ་འདི་འབོར་ཆེ་ཏོག་ཏོ་སྦེ་ར་ཐོནམ་ཨིན་པས་ཟེར། ཨིན་དེ་འབད་ས་ཅིག་རུང་ནང་འདྲེན་འབད་མི་འདི་ཏེ་མང་སུ་མང་སུ་སྦེ་ར་ཏེ་དེ་སྦེ་ཐོནམ་ཨིན་པས་ཟེར་མི་འདི་འདི་གུ་ར་ལན་ཟེར་འདུག་ཟེར་ཞུ་ནི་ལགས། ད་ནང་ན་ལས་ཐོན་ཏེ་འབད་རུང་མ་ལང་པ་ཅིག་ནང་འདྲེན་འབད་དགོ་མི་འདི་ཨོམ་འདི་ཏེ་ད་ད་ལྟོ་ར་ང་བཅས་ད་ཁྱིམ་ནང་དྲོ་པ་ལོངམ་ཅིག་ར་ཏེ་ཨོམ་ཨིན་པས་ལགས། ཏེ་དྲོ་པ་ཏེ་ཉིནམ་གཅིག་ཏེ་ད་ད་ལྟོ་ར་ཇ་བཟོ་ནི་ཟེར། དེ་ལས་ཏེ་ནཝ་ཚཝ་ཅིག་ཕོག་སྟེ་འབད་རུང་འདི་ནང་ལུ་ཨོམ་ཨིན་པས་ལགས། འབག་ནི་གི་འདི་ད་རིམ་གྲོ་ཅིག་འབད་དེ་འབད་རུང་ཏེ་ཨོམ་ཨིན་པས། ག་ཏེ་འགྱོ་སྟེ་འབད་རུང་ཏེ་ད་འབག་ནི་འདི་ཨོམ་ཨིནམ་ལས་བརྟེན་ཏེ་གིས་ཏེ་དགོས་མཁོ་ཆེ་བའི་གི་ཅ་ཆས་ཅིག་འབདཝ་ལས་བརྟེན་ཏེ་གིས་ད་ང་བཅས་ར་ཁྲལ་འདི་སེང་ཨ་ནི་སྦེ་འགྱོ་བ་ཅིན་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཕོག་ནི་མས་ཟེར་ཞུ་ནི་ལགས། ད་ང་གི་ཁ་ཐུག་ལས་འདི་ད་ཅི་ནཱ་བོང་སྒོ་སྐྱབས་ཆ་གིས་ཞུ་དོ་བཟུམ་སྦེ་ང་བཅས་ཀྱི་ད་ལྟོ་ནཱ་ད་རེ་ཌི་ནེསི་འདི་མིན་འདུག་ཟེར་ཞུ་ནི་ལགས། ཨོམ་འདི་ཐོན་ཏེ་འབད་རུང་པེ་ཀེ་ཇིང་འདི་ལེགས་ཤོམ་མིན་འདུག་ལགས། ད་ལྟོ་ཨིན་རུང་མེན་རུང་རོགས་ཕར་གཟིམ་སྦྲ་གི་ཁ་ཐུག་ལས་ཏེ་ནིའུ་ཊི་ལའིཕ་ཨོམ་ཅིག་ཨིན་པས། ཏེ་འདི་ཡང་གནམ་མེད་ས་མེད་ཅིག་ལང་ཚུགསཔ་སྦེ་ར་ད་ལྟོ་ནཱ་མར་ཀེཊ་ནང་ལུ་ཐོན་ཐོནམ་མིན་འདུག་ཟེར་ཞུ་ནི་ལགས། ད་ཤུལ་ལས་ང་བཅས་ཀྱི་ཨོམ་འདི་འབོར་ཆེ་ཏོག་ཏོ་སྦེ་ཐོན། ཏེ་པེ་ཀེ་ཇིང་འདི་ལེགས་ཤོམ་སི་ཊོ་རེཇ་ཡང་ལེགས་ཤོམ་ཡོད། དེ་ལས་འབད་བ་ཅིན་ཏེ་ནང་འདྲེན་འབད་ནི་འདི་ལུ་ཁྲལ་འདི་ཡར་སེང་འབད་བ་ཅིན་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ད་ཅི་འདི་ཞུ་དགོ་མི་གི་ད་ལྟོ་ཕར་ང་བཅས་འདེམས་ཁོངས་ནང་ལས་ཕར་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཁོང་ཨ་ནི་ཌའི་རི་ཕཱརམ་བཙུགས་སྡོད་མི་ལེ་ཤ་འདུག་ལགས། ན་གཞོན་གྱི་ཨ་ནི་ཕཱརམ་ཀོ་ཨོꯄ་རེ་ཊིབ་དང་སོ་ནམ་པ་འདི་ཚུ་གིས་བཙུགས་ཏེ་གིས་ཏེ་ཁོང་གི་བསམ་འཆར་འདི་ཚུ་བསྡུ་ལེན་འབད་བལྟཝ་ད་ལུ་ཁོང་གིས་སླབ་མས་ལགས། ད་ཌའི་རི་ཕཱར་མིང་འདི་བཞག་དགོ་པས་ཟེར། གཞུང་གི་ཁ་ཐུག་ལས་ཏེ་པྲོ་གརམ་ག་དེ་སྦེ་གནང་འབད་དེ་འབད་རུང་གནམ་མེད་ས་མེད་གསོ་སྐྱོང་འབད་ཐབས་ལུ་ལཱ་ཁག་འདུག་ཟེར་ཨིན་པས་ལགས། དང་པ་སོངམ་ད་ལུ་ཏེ་ད་ཕིཌ་ལྟོ་གནམ་མེད་ས་མེད་གོང་སྦོམ། དེ་ལས་ང་བཅས་ནཱ་ལུ་ཀོ་མར་ཤལ་རོགས་ཕྱི་རྒྱལ་ཁབ་བཟུམ་སྦེ་ཏེ་ས་ཡང་སྦོམ་སྦེ་མེད། ཏེ་རྩྭ་བཏབ་ས་གི་ས་གོ་ཡང་ལེ་ཤ་མེད། ད་ལྟོ་ཨིན་རུང་མེན་རུང་ཕར་ཧཱ་སྤ་རོ་ཏེ་ད་དག་པ་ཅིག་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་གིས་འདི་ཨོམ་གྱི་འདི་ད་ནཱ་འབྲུག་ནང་འཁོད་ནང་ལས་ར་ལངམ་སྦེ་ཐོན་ཚུགས་པ་འདི་ལཱ་ཁག་འོང་། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་མི་སེར་ཉམ་ཆུང་ག་ར་གི་ཕན་རླབས་ཆེ་ནི་གི་དོན་ལུ་གཞུང་གི་ཁ་ཐུག་ལས་བཞག་མི་10གུ་ར་ཏེ་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ལགས་སོ། ལགས་སོ།